ཨིན་ན། ཨོ། ཡ་ཡ། ཨོ་ཨོ་ཨོ། Okay, you can take to your time. སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ། What can I do for you? འབད་ནི་འདི་ག་ནི་མེད་ལགས། ཨོ། ཏེ་མདང་ཞག་ལྷ་ཁང་ནང་ཚར་ཅིག་ཕྱད་ཅི་སྨོ་ལགས། ཨིན་ཨིན། ཨིན། ང་འདི་ཨེབ་སེནཊ་མའིན་ཌེཌ་འབད་དོ་པ་ཏེ། ཁྱད་མེད་ཨོ། ཏེ་སྨོ་ཨོ། དུས་ཚོད་ཡོད་པ་ཅིན་ཀོ་ཕི་ཅིག་འཐུང་པར་འགྱོ་གེ་ཟེར་སླབ་ནི་སྦེ། དུས་ཚོད་ཡོད་པ། ང་འདི་ཨ་རྟག་ར་ཕི་རི་ཨིན། འགྱོ་གེ་ཏེ། ཀོ་ཕི་གི་ཏི་རུ་འདི་ང་གིས་སྤྲོད་འོང་། ཨོ་ང་ཡང་ཅིག་འོང་ཝེ། ང་ལུ་ཀོ་ཕི་ཅིག་གནང་མས། ལགས། ཝའེ། ཕག་ཤ་བཀང་རུང་མར་ནང་སྔོ་སྦེ་ཐིང་ཨ་ཙི་ཅིག་བླུགས་སྦེ་ཐོབ་དགོ་ཤིག། ཡ་ཨ་ནི་འདི་མི་ཐོབ་སྟེ་ཨའུ། ང་སྒོ་ར་མ་དགོ། ཏེ་དེ་འབད་བ་ཅིན་གློ་སྐམ་གུ་ཨེབ་ཅིག་ཅིག་བླུགས། དེ་ལས་ཨུ་ཤི་ལི་དྲིམ་ཐང་ཐང་ཅིག་ཡོད་མི་ཅིག་ཐོབ་དགོ་ཤིག་ཏེ། ཡ་ཨ་ནི་མི་ཐོབ་སྟེ་ཨའུ། དེ་འབད་བ་ཅིན་བེ་རི་བེ་རི་ཌིཔ་བི་ལེཀ་ཀོ་ཕི་ཅིག་བཏང་ད། ལགས་ལགས། ཏེ་ཁྱོད་ང་ལུ་བློ་ཅིག་སླབ་ནི་ཡོད་ལོ་མེན་ན། ག་ལོ། མཐར་ཕྱིན་འདི་ཁྱོད་ག་ཅི་ཕོག་སྨོ། ཁྱོད་ང་ལུ་ཁོའི་སྐོར་ལས་སླབ་གནང་ས། ཝའེ། ཁྱོད་ད་ལྟོ་ནཱ་མ་ལྷོད་བོ། ང་ད་ཅི་ལས་ནཱ་སྒུག་བཞག་པས། ཚོད་མ་བལྟ་ས་མེན་ན་ཁོ་རེ། What the hell, yeah? ཨེ་ཨོ། སླབ་གནང་མས་པི་ལིསི། མ་པ་ཁོ་འདི་ཁོ་ཡུལ་འདི་ཕར་ཡུ་ཀེ་ལས་འབད་དོ་པ། ཡུ་ཀེ། ཕྱི་གླིངཔ་ཨིན་ན། ཡུ་ཀེ་ཟེར་མི་འདི་ཨ་པར་ཁེངས་ཟེར་སླབ་མས་ཏེ། མ་པ་ཁོ་དང་ང་ག་ནི་མེད་པོ། ང་བཅས་ཁྱིམ་ཚང་ཨིན། ཏེ་ད་རེས་ནངས་པ་ཁོ་ནཱ་གཡོག་འཚོལ་བར་འོངམ་ད་སྡོད་ས་མེད་པར་ངེའི་ཁྱིམ་ནང་སྡོདཔ་མས་ཏེ། ཏེ་མ་པ་ང་གིས་ཁོ་གི་སྐོར་ལས་ཨེམ་ཅིག་སླབ་མི་ཤེས། ཏེ་ང་འབདན་གཡོག་ཅིག་ཡང་ཡོད། དེ་ལས་ཁྱིམ་ཅིག་ཡང་ཡོད། སྣུམ་འཁོར་ཕ་ར་རི་མ་རུ་ཏི་ཀར་ཅིག་ཡང་ཡོད། ཨིན་ན། ཁྱོད་དྲག་པས་ཏེ། ག་ཅི་འདུག། ཁོ་འབདན་བདེ་སི་སི་མས་སྨོ། ཏེ་ཨོ། ཁྱོད་ང་ལུ་ཁོ་གི་མོ་བཱའིལ་ནམ་བར་གནང་མས་པི་ལིསི། ཡ་ཡ། འགྲིག་ཤིག་ཏན་ཏན། འགྱོ་གེ་མེན་ན། ཡ་ཡ། འོ་དེ་འགྱོ་གེ་ཏེ་སྨོ། ཡ་ཡ། འོ་གནམ་མེད་ས་མེད་བཀའ་དྲིན་ཆེ་མས། ང་ཡར་ཡ་ཡ། སོང་། མཐར་ཕྱིན་གྱི་སྐོར་ལས་འདྲི་ནི་སྦེ་ཨིན་མས་ཏེ། ང་འདི་ང་ལུ་དགའཝ་འདྲས་ཟེར་མནོ་ཡི། ཏི་རུ་400 500་བརླག་ཚུགསཔ་ཅིག་ར་མས་ཏེ། What the hell, yeah?